བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་ཚེ་རིང་དབངམོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་རྒྱལ་བཙུན་མཆོག་གིས་ཡུན་བརྟན་རྟགས་ཉམས་སྲུང་མ་དངུལ་གྱི་ཞལ་འཛོམས་སྒོ་འབྱེད་གནང་ཡི། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་བླམ་གནས་བརྟན་དང་སྲུང་འཁོརཔ་དེ་ལས་དགེ་འདུན་སློབ་གྲྭའི་དབུ་འཛིན་འོགམ་ཚུ་བསྐོ་བཞག་གནང་ཡི། ཏེ་རྒྱལ་ཁབ་ནང་རྒྱལ་སྲུང་གི་ལས་རིམ་འདི་མགྱོགས་པ་ར་འགོ་བཙུགས་ནི་སྦེ་ཡོདཔ་ལས་ཆུ་ཁ་བཀྲ་ཤིས་དགའ་ཚལ་ལུ་ཡོད་པའི་རྒྱལ་ཡོངས་འཚོལ་ཞིབ་དང་སྲོག་སྐྱབས་སྦྱོང་བརྡར་ལྟེ་བའི་ནང་སྦེ་སྦྱོང་བརྡར་བྱིན་མི་180དེ་ཅིག་ལུ་སྦྱོང་བརྡར་ཚུ་བྱིན་ནུག། མི་དབང་རྒྱལ་བཙུན་མཆོག་གིས་སྤྱི་ཚེས་22ཀྱི་ཚེ་སྤ་རོ་སྤང་སྦིས་ས་དུང་དཀར་རྫོང་ནང་སྦེ་ཡུན་བརྟན་རྟགས་ཉམས་སྲུང་གི་མ་དངུལ་ཞལ་འཛོམས་ཀྱི་སྒོ་འབྱེད་ནང་ལུ་དབུ་བཞུགས་མཛད་གནང་ཡི། ཏེ་ཞལ་འཛོམས་འདི་ཡང་འབྲུག་གཞུང་དང་རྟགས་ཉམས་སྲུང་ལས་ཚོགས་ཀྱིས་འགོ་འདྲེན་འཐབ་ཡོདཔ་ཨིན་མས། ཞལ་འཛོམས་སྒོ་འབྱེད་ཀྱི་སྐབས་མི་དབང་རྒྱལ་བཙུན་མཆོག་གིས་མཐའ་འཁོར་ཉམས་སྲུང་གི་དོན་ལས་གཅན་གཟན་སྟག་དང་སྟག་ཚུ་འཁྱམ་སའི་ས་གོ་ཚུ་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་གསུངས་གནང་ཡི། ད་རུང་མི་དབང་རྒྱལ་བཙུན་མཆོག་གིས་འབྲུག་དང་གཞན་མི་ལུང་ཕྱོགས་རྒྱལ་ཁབ་ཚུ་ནང་གཅན་གཟན་སྟག་གི་གྱངས་ཁ་ཡར་སེང་འབད་ནི་ནང་བརྩོན་ཤུགས་བསྐྱེད་མི་ཚུ་ལུ་ཡང་བཀའ་དྲིན་དགའ་ཚོར་ཡོད་པའི་གསུངས་གནང་བའི་ཁར་གཅན་གཟན་ཚུ་ཉམས་སྲུང་འབད་ནི་གི་དོན་ལས་ཡུན་བརྟན་མ་དངུལ་གྱི་རྒྱབ་སྐྱོར་དགོཔ་ཁག་ཆེ་བའི་སྐོར་ལས་ཡང་གསུངས་གནང་ནུག། ད་རུང་ཞལ་འཛོམས་ཀྱི་སྐབས་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ལས་འགུལ་གྱི་བརྡ་དོན་ཚུ་གསལ་ཞུ་ཕུལ་ཡོདཔ་མ་ཚད་ཐིམ་ཕུག་ཁས་བླངས་རི་མོ་ཚོགས་པ་གིས་གཅན་གཟན་སྟག་གི་རི་མོ་བཀོད་ཡོད་མི་ཚུ་འགྲེམས་སྟོན་འབད་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་ཞལ་འཛོམས་དེ་ནང་གཅན་གཟན་སྟག་ཡོད་མི་རྒྱལ་ཁབ་དང་སྒེར་དང་མི་མང་རྒྱབ་སྐྱོར་འབད་མི་ལས་སྡེ་དེ་ལས་རྒྱལ་སྤྱིའི་གོང་འཕེལ་ལས་སྡེ་དང་སྟག་ཉམས་སྲུང་འབད་མི་གཞུང་མིན་ཚོགས་པ་ཚུ་གིས་གཅན་གཟན་སྟག་དང་སེམས་ཅན་དེ་ཚུ་འཁྱམ་སའི་ས་གོ་ཉམས་སྲུང་འབད་ནི་གི་མཉམ་འབྲེལ་དང་ཐབས་ལམ་ཚུ་གི་སྐོར་ལས་གསུང་གྲོས་གནང་ནི་ཨིན་མས། ད་རུང་མཁས་མཆོག་ཚུ་གིས་ཡུན་བརྟན་མ་དངུལ་གྱི་རྒྱབ་སྐྱོར་དང་འཛམ་གླིང་སྤྱི་ཚོགས་རྒྱལ་སྤྱིའི་སྐྱེ་ལྡན་རིགས་སྣའི་གཞི་སྐྱེས་དང་མཐུནམ་སྦེ་བཟོ་ནི་དེ་བཟུམ་སྦེ་གཅན་གཟན་དེ་ཚུ་ཉམས་སྲུང་འབད་ནི་གི་དོན་ལས་གཞུང་དང་སྒེར་སྡེ་མཉམ་འབྲེལ་གྱི་འགན་ཁུར་ཚུ་གི་སྐོར་ལས་ཡང་གྲོས་བསྡུར་ཚུ་འབད་ནི་ཨིན་མས། ཏེ་ཞལ་འཛོམས་འདི་ལོ་10གྱི་ནང་འཁོད་གཅན་གཟན་སྟག་ཉམས་སྲུང་འབད་ནི་གི་དོན་ལས་རྒྱབ་སྐྱོར་འབད་མི་མཉམ་རོགས་ག་ར་གིས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་1བཟོ་ནི་གི་ཁས་བླངས་འབད་དེ་མཇུག་བསྡུ་ནི་སྦེ་འདུག། དེ་ཡང་སྐྱེ་ལྡན་རིགས་སྣ་དང་མཐའ་འཁོར་ཉམས་སྲུང་འབད་ནི་དང་བཙོག་རླུང་མར་ཕབ་འབད་ནི་གི་དོན་ལུ་ཁག་ཆེཝ་ལས་བརྟེན་ཏེ་ཨིན་མས། ཏེ་ཞལ་འཛོམས་འགོ་བཙུགས་པའི་སྐབས་བློན་ཆེན་ཚེ་རིང་སྟོབས་རྒྱས་དང་མ་ལེ་ཤི་ཡ་གི་པ་ཧང་གི་རྒྱལ་སྲས་ཏེང་ཀུ་ཧ་ས་ནཱལ་ཨིབ་ར་ཧིམ་ཨ་ལམ་ཤཱ་དེ་ལས་ཡུ་ཨེསི་འཛམ་གླིང་རི་དྭགས་མ་དངུལ་གྱི་གཙོ་འཛིན་དང་བཀོད་ཁྱབ་གཙོ་འཛིན་འགོ་དཔོན་ཀར་ཊར་རོ་བཱརཊསི་དེ་བཟུམ་སྦེ་རྒྱལ་སྤྱིའི་མཐའ་འཁོར་མཐུན་རྐྱེན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཀར་ལོསི་མ་ནུ་ཨེལ་རོ་ཌི་གེསི་ཚུ་གིས་གསུང་བཤད་གནང་ནུག། ཏེ་སྟག་ཉམས་སྲུང་ལས་ཚོགས་འདི་སྤྱི་ལོ་2022ཀྱི་ཧེ་མ་ལས་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ཚེས་19གི་ཚེ་བང་ལ་དེཤ་གི་རྒྱལ་ཁབ་རང་དབང་ཐོབ་པའི་ཉིནམ་དང་རྒྱལ་ཡོངས་དུས་ཆེན་བརྩི་སྲུང་གི་བསུ་སྟོན་ལས་རིམ་ཅིག་ནང་ལུ་དབུ་བཞུགས་མཛད་གནང་ཡི། ཏེ་ལས་རིམ་དེ་ཁར་མི་དབང་སྐུ་འཁོར་ཚུ་དང་བང་ལ་དེཤ་གི་ཕྱི་འབྲེལ་དྲུང་ཆེན་དེ་ལས་གཞུང་གི་ཆེ་མཐོའི་འགོ་དཔོན་དང་དོན་གཅོདཔ་ཚུ་གིས་ཡང་གྲལ་ཁར་གཏོགས་ནུག། བསུ་སྟོན་ལས་རིམ་དེ་ནང་དེ་ཡང་ཐིམ་ཕུག་ལུ་ཡོད་པའི་བང་ལ་དེཤ་གི་གཞུང་ཚབ་ཡིག་ཚང་གིས་འགོ་འདྲེན་འཐབ་ནུག། གསོལ་སྟོན་ལས་རིམ་དང་འབྲེལ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་བང་ལ་དེཤ་གི་ཕྱི་འབྲེལ་དྲུང་ཆེན་དེ་ལས་འབྲུག་ལུ་བང་ལ་དེཤ་གི་གཞུང་ཚབ་ཚུ་གིས་འབྲུག་དང་བང་ལ་དེཤ་གི་བར་ན་དོན་གཅོད་ཀྱི་མཐུན་ལམ་སྒྲིང་སྒྲི་ཡོད་པའི་སྐོར་ལས་གསུང་བཤད་གནང་ཡོདཔ་ཨིན། ཏེ་རྒྱལ་ཁབ་གཉིས་ཀྱི་བར་ན་ལེགས་སྨོན་གྱི་བརྡ་མཚོན་ལུ་འབྲུག་ལུ་བང་ལ་དེཤ་གི་གཞུང་ཚབ་ཀྱིས་མི་དབང་རྒྱལ་ཡུམ་མཆོག་ལུ་Bangladesh Bhutan Friendship Crest ཟེར་བང་ལ་དེཤ་དང་འབྲུག་གི་མཐུན་འབྲེལ་གྱི་ལས་རྟགས་ཕུལ་ཡོདཔ་ཨིན། དེ་ལས་རང་ལུགས་སྙན་ཆ་དང་ཟློས་གར་ལྟེ་བའི་ཁ་ཐུག་ལས་བང་ལ་དེཤ་དང་འབྲུག་པའི་གླུ་གཞས་ལས་རིམ་ཚུ་སྤྱན་འབུལ་ཕུལ་ཡོདཔ་ཨིན། ལས་རིམ་འདི་ཚོགས་ཐེངས་དང་བཅསཔ་སྦེ་འབྲེལ་ཡོདཔ་ཨིན། བང་ལ་དེཤ་གིས་རྒྱལ་ཁབ་རང་དབང་ཐོབ་པའི་ཉིནམ་དང་རྒྱལ་ཡོངས་དུས་ཆེན་འདི་ལོ་ལྟར་བཞིན་དུ་སྤྱི་ཟླ་གསུམ་པའི་སྤྱི་ཚེས་26ལུ་བརྩི་སྲུང་ཞུ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་ཨོ་ལིམ་པིག་གི་ཉིནམ་དང་འབྲེལ་འབྲུག་ཨོ་ལིམ་པིག་ཚོགས་པ་གིས་སྤྱི་ཚེས་23གྱི་ཚེ་ཕུན་ཚོགས་གླིང་སི་པོརཊསི་སའེནསི་ཨི་ནི་ཤི་ཡེ་ཊིབ་ཟེར་མི་རྩེད་རིགས་ལས་རིམ་ཅིག་སྒོ་འབྱེད་གནང་ནུག། ཏེ་རྩེད་རིགས་ལས་རིམ་འདི་ཡང་ཕུན་ཚོགས་གླིང་ཁྲོམ་སྡེ་ནང་མོ་བཏབ་འབད་བའི་ཤུལ་མ་མ་འོངས་པའི་ནང་གཞན་མི་རྫོང་ཁག་ཚུ་ནང་ཡང་འགོ་བཙུགས་ནི་ཨིན་མས། དེ་ཡང་རྒྱལ་ཁབ་ནང་རྩེད་རིགས་ཡར་དྲག་བཏང་སྟེ་རིག་རྩལ་དང་ལྡན་པའི་ལུས་རྩལཔ་ཚུ་ཡོདཔ་བཟོ་ཐབས་ལུ་ཨིན་མས། ཏེ་དུས་སྟོན་འདི་ཁར་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡི། རྩེད་རིགས་ལས་རིམ་འདི་གིས་ན་གཞོན་ཚུ་ལས་གཟུགས་སྟོབས་དང་རིག་ཚན་དེ་ལས་བཞེས་སྒོ་བཟའ་ཐངས་དང་རྩེད་རིགས་ཀྱི་ལས་སྣ་ཚུ་བརྩིས་ཏེ་གནད་དོན་མ་འདྲཝ་ཚུ་བསྡུ་ལེན་འབད་དོ་ཡོདཔ་ཨིན་མས། དེ་ཡང་སློབ་ཕྲུག་རེ་རེ་ལུ་ཁོང་རའི་གནས་ཚད་དང་བསྟུན་པའི་རྒྱབ་སྣོན་དང་ལམ་སྟོན་ཚུ་འབད་དེ་འཕྲོད་བསྟེན་དང་རིག་རྩལ་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་ཨིན་མས། བདུན་ཕྲག་གཅིག་གི་ཧེ་མ་ལས་ར་ང་བཅས་ནཱ་ཕུན་ཚོགས་གླིང་ལུ་ཏེ་ང་དང་ཏེ་ངེའི་ཆ་རོགས་སྡེ་ཚན་ཅིག་ནཱ་ལུ་འོང་སྟེ་ཡོད་ཟེར་ཞུ་ནི་ལགས། དེ་ཡང་ཏེ་ང་བཅས་སི་པོརཊསི་སའེནསི་གི་ཁ་ཐུག་ལས་སྦེ་ཏེ་ནཱ་གི་ཕུན་ཚོགས་གླིང་ནང་ལུ་བཞུགས་མི་གི་ཨ་ལུ་ཚུ་གི་ཏེ་ཁོང་གི་ཕིཊ་ནེསི་ལེ་ཝེལ་ཧེལཐ་དེ་ལས་སི་པོརཊསི་ག་བཟུམ་ཅིག་ཁོང་ལུ་ང་བཅས་ཀྱིས་རི་ཀོ་མེནཌ་འབད་བ་ཅིན་ལེགས་ཤོམ་འདུག་ག། དེ་ལས་ཨ་ནི་ཚུ་ང་བཅས་ཀྱིས་ཨའི་ཌེན་ཊི་ཕའི་འབད་དེ་ལས་ཁོང་དང་ཁོང་རང་རང་སོ་གི་ཨ་ནི་ད་ལུས་རྩལ་དང་དེ་ལས་རང་རང་སོ་གི་གཟུགས་ཀྱི་སྟོབས་ཤུགས་དང་འཁྲིལཝ་ད་ལུ་ཏེ་ཨ་ནི་ང་བཅས་ཀྱིས་སི་པོརཊསི་རི་ཀོ་མེནཌ་འབད་འབད། Under the initiative of His Royal Highness Prince Jigyel Ugyen Wangchuck, we initiated a program. མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གི་དབུ་ཁྲིད་འོག་ལུ་ང་བཅས་ཀྱིས་རྩེད་རིགས་ཀྱི་སློབ་སྟོན་པ་ཚུ་ལུ་གཟུགས་ཁམས་དང་བཞེས་སྒོ་བཟའ་ཐངས་ཚུ་བརྩིས་ཏེ་རྩེད་རིགས་ཀྱི་ཚན་རིག་དང་འཕྲུལ་རིག་དེ་ལས་གསར་གཏོད་ཚུ་སྟོན་བྱིན་ནི་གི་དོན་ལས་ལས་རིམ་འདི་འགོ་བཙུགས་ཅི། ཏེ་དེ་གིས་སྦེ་སློབ་སྟོན་པ་ཚུ་གིས་ལུས་རྩལཔ་ཚུ་ལུ་གཟུགས་སྟོབས་དང་གཟུགས་ཁམས་ཚུ་སྒྲིང་སྒྲིང་སྦེ་བཞག་ནི་གི་དོན་ལས་བཞེས་སྒོ་བཟའ་ཐངས་ཀྱི་སྐོར་ལས་སྟོན་བྱིན་ཚུགས། And maybe also take care of themselves so that they do not get injured. འགོ་དཔོན་ཚུ་དང་འཁྲིལཝ་ད་ལས་རིམ་འདི་གིས་རྒྱལ་ཁབ་ནང་སློབ་ཕྲུག་ཚུ་གི་རིག་རྩལ་ཚུ་ངོས་འཛིན་འབད་ནི་ནང་ཐབས་ལམ་གསལ་རི་རི་ཅིག་སྟོན་ཚུགས་ནི་ཨིནམ་ལས་རྩེད་རིགས་གོང་འཕེལ་གཏང་ནི་ནང་ཕན་ཐོགས་འོང་ཟེར་བཤད་ཅི། དེ་བཟུམ་སྦེ་ལས་རིམ་འདི་གིས་ན་གཞོན་ཚུ་ལོ་ན་ཆུང་ཀུའི་སྒང་ལས་ར་རིག་རྩལ་དང་ལྕོགས་གྲུབ་ཡོདཔ་བཟོ་ནི་ནང་ཡང་ལྷན་ཐབས་འབད་ནི་ཨིན་མས། ཏེ་དུས་སྟོན་འདི་ནང་ཕུན་ཚོགས་གླིང་ཁྲོམ་སྡེའི་འོག་ལུ་ཡོད་པའི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་སྟོང་ཕྲག་ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤྱི་ཚེས་22ཀྱི་ཚེ་སྤུ་ན་ཁ་རྫོང་ནང་སྦེ་བཀྲ་ཤིས་གཡང་རྩེ་རབ་སྡེ་གི་བླམ་གནས་བརྟན་གསརཔ་དང་རྒྱ་གར་ཀ་ལི་ཕུག་ཕོ་བྲང་ནང་མི་དབང་མཆོག་གི་སྲུང་འཁོརཔ་དེ་ལས་དགེ་ལེགས་ཕུག་བྱང་སེམས་དགུ་པའི་སྲུང་འཁོརཔ་དང་མོང་སྒར་རྒྱལ་པོ་ཤིང་ཀུན་ཕན་འོད་གསལ་ཆོས་གླིང་དགེ་འདུན་སློབ་གྲྭའི་དབུ་འཛིན་འོགམ་ཚུ་ལུ་གོ་གནས་གསར་བསྐོས་ཀྱི་བདའ་གནང་ཡི། བཀྲ་ཤིས་གཡང་རྩེ་རབ་སྡེ་གི་བླམ་གནས་བརྟན་གསརཔ་འདི་དབང་འདུས་ཕོ་བྲང་ཉི་ཤོག་རྒེད་འོག་ལས་སྐྱེས་ལོ་46ལང་མི་བླམ་ཚེ་རིང་རྡོ་རྗེ་ཨིན་མས། ད་རེས་ཀྱི་གོ་གནས་མ་ཞུ་བའི་ཧེ་མ་བླམ་ཚེ་རིང་རྡོ་རྗེ་གིས་སྤ་རོ་གདོང་དཀར་ལ་བླམ་གྱི་གོ་གནས་དང་གཞུང་གྲྭ་ཚང་གི་ཆོས་འབྱུང་དྲུང་ཆེ་འོགམ་སྦེ་ཕྱག་ཞུ་ཡོདཔ་མ་ཚད་སྤུངས་ཐིམ་གྲྭ་ཚང་ནང་གྲྭ་པའི་ཞུ་ཆེན་སྦེ་ཡང་ཕྱག་ཞུ་ནུག། བླམ་ཚེ་རིང་རྡོ་རྗེ་གིས་སྐྱེས་ལོ་12ལས་སྤུངས་ཐིམ་གྲྭ་ཚང་ནང་འཛུལ་ཞུགས་འབད་དེ་ཤེས་ཡོན་ཚུ་ཡང་རྟ་མགོ་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་དཔལ་གྱི་རིའི་སྒྲུབ་སྡེ་ནང་ལུ་བཅད་གནང་ནུག། རྒྱ་གར་ཀ་ལི་ཕུག་ཕོ་བྲང་ནང་ལུ་མི་དབང་མཆོག་གི་སྲུང་འཁོརཔ་གསརཔ་འདི་སྤུ་ན་ཁ་བ་སྦིས་རྒེད་འོག་ལས་སྐྱེས་ལོ་44ལང་མི་བཀྲ་ཤིས་དབང་ཕྱུག་ཨིནམ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཐིམ་ཕུག་ལྷུན་རྩེ་དགོན་པ་ལུ་ཐུགས་དམ་གནང་བཞུགས་ནུག། ཁོ་གིས་གཞུང་བུ་འདྲེན་པའི་སློབ་དཔོན་དང་འཆམ་མའི་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་གཞུང་གྲྭ་ཚང་གི་མཆོད་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། ཏེ་སྲུང་འཁོརཔ་བཀྲ་ཤིས་དབང་ཕྱུག་གིས་སྐྱེས་ལོ་10ལས་དགེ་སློང་ནང་འཛུལ་ཏེ་ལོ་གསུམ་ཕྱོགས་གསུམ་ཡང་ཚར་གཉིས་བཅད་གནང་ནུག། དགེ་ལེགས་ཕུག་ལུ་རྒྱལ་གཞུང་བསྟན་སྲུང་དམག་སྡེའི་བྱང་སེང་དགུ་པའི་སྲུང་འཁོརཔ་གསརཔ་འདི་དབང་འདུས་ཕོ་བྲང་ཕང་ཡུལ་རྒེད་འོག་ལས་སྐྱེས་ལོ་36ལང་མི་མགོན་པོ་རྡོ་རྗེ་ཨིན་མས། ཏེ་ད་ལྟོ་གི་གོ་གནས་མ་ཞུ་བའི་ཧེ་མ་ཁོ་གིས་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་རིག་འཛིན་སློབ་དཔོན་སྦེ་ཕྱག་ཞུ་ནུག། སྲུང་འཁོརཔ་མགོན་པོ་རྡོ་རྗེ་གིས་སྐྱེས་ལོ་8ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་རྟ་མགོ་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ད་ལོ་གསུམ་ཕྱོགས་གསུམ་འདི་རྟ་མགོ་རྫོང་ཁག་ལུ་སྦེ་སྤྱོད་གནང་ནུག། དེ་ལས་དབང་འདུས་ཕོ་བྲང་ཉི་ཤོག་རྒེད་འོག་ལས་སྐྱེས་ལོ་33ལང་མི་བསོད་ནམས་རྡོ་རྗེ་འདི་མོང་སྒར་རྒྱལ་པོའི་ཞིང་ཀུན་ཕན་འོད་གསལ་ཆོས་གླིང་དགེ་འདུན་སློབ་གྲྭའི་དབུ་འཛིན་འོགམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་14ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་ཐིམ་ཕུག་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་ནཱ་ལེནྡྲ་དང་ལྕགས་རི་དགོན་པ་ལུ་སྤྱོད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་སྐྱིན་འགྲུལ་ཡུ་རོ་ས་ཡ་150ལེན་ནི་གི་དོན་ལས་གཟའ་པ་སངས་ཀྱི་ཚེ་ཡུ་རོབ་གཅིག་བསྡོམས་ཚོགས་པའི་དངུལ་ཁང་དང་གཅིག་ཁར་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་དངུལ་ཁང་དེ་གིས་འབྲུག་ལུ་མཐའ་འཁོར་དང་མཐུན་པའི་ནུས་ཤུགས་ལས་འགུལ་ནང་རྒྱབ་སྐྱོར་འབད་ནི་དེ་ད་རེས་འགོ་དང་པ་ཨིནམ་ད་མ་དངུལ་དེ་ཡང་ཉིན་དྲོད་དང་གློག་མེ་ལས་འགུལ་ཚུ་གི་དོན་ལུ་ལག་ལེན་འཐབ་ནི་ཨིན་མས། གན་ཡིག་དེ་ཡང་ཡུ་ཨེསི་ལུ་སྦེ་དངུལ་རྩིས་དྲུང་ཆེན་ལེགས་སྐྱིད་དབང་མོ་དང་ཡུ་རོབ་གཅིག་བསྡོམས་ཚོགས་པའི་དངུལ་ཁང་གི་འཛིན་སྐྱོང་མདོ་ཆེན་གྱིས་མཚན་རྟགས་བཀོད་ཡོདཔ་ད་དེའི་སྒང་དངུལ་ཁང་དེ་གི་གཙོ་འཛིན་ཡང་དེ་ཡོདཔ་ཨིན་མས། དངུལ་རྩིས་ལྷན་ཁག་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་མ་དངུལ་དེ་ཡང་འབྲུག་ལུ་ཉིན་དྲོད་ལས་བརྟེན་པའི་གློག་མེ་ལས་འགུལ་དང་གློག་མེ་ལས་འགུལ་ཆུང་ཀུ་ཚུ་རྐྱབ་ནི་གི་དོན་ལས་ལག་ལེན་འཐབ་འོང་ཟེར་ཨིན་མས། དེ་གིས་སྦེ་རྒྱལ་ཁབ་ནང་སླར་འབྱུང་ནུས་ཤུགས་ཚུ་གོང་འཕེལ་བཏང་ནི་ནང་ཕན་ཐོགས་པའི་རེ་བ་འདུག། ད་རུང་གནས་ཚུལ་གསར་བཏོན་དང་འཁྲིལ་བ་ཅིན་གཙོ་འཛིན་དེ་གིས་དེ་བཟུམ་གྱི་གན་ཡིག་ཚུ་ལས་བརྟེན་དམིགས་བསལ་གྱིས་རིང་མཐའ་ཟུར་གྱི་ལུང་ཕྱོགས་དང་མི་སྡེ་ཚུ་ནང་ལས་ཕར་མཐའ་འཁོར་དང་མཐུན་པའི་ཁར་བློ་གཏད་ཚུགས་པའི་ནུས་ཤུགས་བཀྲམ་མི་དེ་གིས་རང་བཞིན་གནས་སྟངས་ཀྱིས་མ་དོ་བར་གསོ་བ་ཤེས་རིག་དེ་ལས་དཔལ་འབྱོར་གྱི་ལས་སྣ་ཚུ་ལུ་ཡང་ཕན་ཐོགས་འོང་ཟེར་བཤད་དེ་ཡོདཔ་ཨིན་མས། དེ་དང་གཅིག་ཁར་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་ཡང་གན་ཡིག་དེ་ལས་བརྟེན་འབྲུག་རྒྱལ་ཁབ་དེ་ནག་རླུང་མེད་པའི་རྒྱལ་ཁབ་སྦེ་བཞག་ནི་ནང་ཕན་སྦོམ་སྦེ་ར་ཐོགས་འོང་ཟེར་ཨིན་མས། དེ་ཡང་བློན་པོ་གིས་གསུངས་མི་ནང་ད་རེས་འཛམ་གླིང་ནང་གནམ་གཤིས་འགྱུར་བའི་གདོང་ལེན་ཚུ་ཡར་སེང་འགྱོ་བའི་དུས་ཚོད་ཁར་འབྲུག་རྒྱལ་ཁབ་ཀྱིས་ནག་རླུང་མེདཔ་སྦེ་བཞག་ནི་ནང་བརྩོན་ཤུགས་བསྐྱེད་མི་དང་བསྟུན་མཉམ་འབྲེལ་དེ་ལས་བརྟེན་འབྲུག་པའི་སླར་འབྱུང་ནུས་ཤུགས་ལས་སྡེ་དེ་སྒྲིང་སྒྲིང་བཟོ་ཚུགས་ནི་ཨིནམ་མ་ཚད་ལུང་ཕྱོགས་དང་རྒྱལ་སྤྱི་ནང་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་ནང་ཡང་ལྷན་ཐབས་འབད་འོང་ཟེར་ཨིན་མས། ཏེ་པི་ཝི་མེ་ག་ཛིན་ཟེར་མི་ཉིན་དྲོད་དང་འཕྲུལ་རིག་ཚུ་གི་སྐོར་ལས་གནས་ཚུལ་བསྡུ་ལེན་འབད་མི་ལས་སྡེ་དང་འཁྲིལཝ་ད་ལོ་30གི་དོན་ལུ་བྱིན་མི་སྐྱིན་འགྲུལ་དེ་གིས་འབྲུག་པའི་མཐའ་ཟུར་གྱི་ས་གནས་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་སླར་འབྱུང་ནུས་ཤུགས་མེ་ག་ཝཊ་310དེ་ཅིག་བཏོན་ཚུགས་ཟེར་ཨིན་མས། ད་རུང་ལས་སྡེ་དང་འཁྲིལ་བ་ཅིན་ལས་འགུལ་གསརཔ་ཚུ་བསྟར་སྤྱོད་འབད་ནི་གི་འགན་ཁུར་དེ་འབྲུག་སླར་འབྱུང་གློག་མེ་ལས་འཛིན་ལུ་སྤྲོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱིས་དུས་ཅི་གཞུང་ལུ་ཡུ་ཨེསི་ཌོ་ལར་ས་ཡ་40མ་ལངམ་ཅིག་བྱིན་ནི་སྦེ་ཁ་བཟེད་དེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་ཧོངས་ལས་མི་སྡེ་ཞབས་ཏོག་དང་དཔལ་འབྱོར་མཐའ་འཁོར་དང་གཞུང་སྐྱོང་གི་ལས་དོན་ཚུ་ནང་ལུ་གཙོ་རིམ་བཟུང་ནི་གི་ཨིནམ་ད་དེ་ཡང་ལོ་ལྔ་འཆར་གཞི་13པ་དང་རྟགས་མཐུནམ་སྦེ་ཨིན་མས། འབྲུག་གི་དོན་ལུ་འཛམ་གླིང་སྤྱི་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་ན་ཧིང་འཛམ་གླིང་སྤྱི་ཚོགས་ལས་གོང་འཕེལ་གྱི་རྒྱབ་སྐྱོར་ཡུ་ཨེསི་ཌོ་ལར་ས་ཡ་35ལྷགཔ་ཅིག་བྱིན་ནུག། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་ནང་ལས་གནས་ཚུལ་གསར་བཏོན་བཏོན་མི་དང་འཁྲིལཝ་ད་ཡིག་ཚང་དེ་གི་ཁ་ཐུག་ལས་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་ནི་དང་དབང་པོ་སྐྱོན་ཅན་ཚུ་གི་དབང་ཆ་གི་མཐུན་འབྲེལ་ལག་ལེན་འཐབ་ནི་ལུ་ལྷན་ཐབས་འབད་ནི། དེ་ལས་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་བའི་གི་སྐབས་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལུ་རྒྱབ་སྐྱོར་འབད་འོང་ཟེར་བཀོད་ནུག། ད་རུང་གནས་ཚུལ་གསར་བཏོན་དེ་ནང་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་གཞུང་ལུ་མཉམ་འབྲེལ་དང་གསར་གཏོད་དེ་ལས་གོང་འཕེལ་གྱི་དམིགས་ཡུལ་ཚུ་གཙོ་རིམ་སྒྲུབ་ནི་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། ཏེ་སྤྱི་ལོ་2023ལུ་འཛམ་གླིང་སྤྱི་ཚོགས་ཀྱི་ཧོངས་ལས་རྒྱབ་སྐྱོར་ཚུ་ཡང་འབྲུག་གི་གནས་སྡུད་འཛིན་སྐྱོང་ལམ་ལུགས་གཞི་བཙུགས་འབད་དེ་གནས་སྡུད་འཛིན་སྐྱོང་དང་གོང་འཕེལ་ལུ་གཙོ་བོ་བཏོན་ཡོདཔ་ཨིན་མས། ལམ་ལུགས་དེ་གིས་གྲུབ་འབྲས་ལུ་གཞི་བཞག་པའི་གྲོས་ཐག་བཅད་ནི་དང་རྐྱེན་ངན་གྱི་དོན་ལས་གྲ་སྒྲིག་འབད་ནི་དང་གློ་བུར་གྱི་གནས་སྟངས་ཀྱི་མཉམ་འབྲེལ་རྒྱ་སྐྱེད་བཏང་ནི་ལུ་ལྷན་ཐབས་འབདཝ་ཨིན་མས། ཏེ་གནས་ཚུལ་གསར་བཏོན་དང་འཁྲིལཝ་ད་འཛམ་གླིང་སྤྱི་ཚོགས་ཀྱིས་རྒྱབ་སྐྱོར་འབད་ཡོད་པའི་ལས་རིམ་ཚུ་གིས་སྤུས་ཚད་དང་ལྡན་པའི་མི་སྡེའི་ཞབས་ཏོག་ཚུ་ག་ར་ཐོབ་ཚུགསཔ་དང་ཨ་ལུའི་ཉེན་སྲུང་དང་གསོ་བ་དང་ཤེས་རིག་གི་གནད་དོན་ཚུ་སེལ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། In a context marked by dramatic shifts and emerging challenges, our collaboration སྟབས་མ་བདེཝ་གསརཔ་ཚུ་ཐོན་ཏེ་འབད་རུང་ང་བཅས་ཀྱི་མཉམ་འབྲེལ་འདི་ལམ་སྟོན་ཅོག་འཐདཔ་ཅིག་འབདཝ་ལས་ལེགས་ཤོམ་སྦེ་འགྱོ་འོང་། ང་བཅས་ཀྱི་རྒྱབ་སྐྱོར་ཚུ་ཡང་འབྲུག་གི་རྒྱལ་ཡོངས་རྩེ་རིམ་དང་གོང་འཕེལ་གཞི་བཀོད་ཚུ་དང་རྟགས་མཐུནམ་སྦེ་བཟོ་དོ། Our support has been anchored in aligning our initiatives. ཏེ་སྙན་ཞུ་དང་འཁྲིལཝ་ད་སྤྱི་ལོ་2023ལུ་འཛམ་གླིང་སྤྱི་ཚོགས་ཀྱི་Football for Goals ཟེར་མི་ལས་རིམ་དེ་གིས་སྦེ་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་སྒྲུབ་ནི་ལུ་ཕན་སྦོམ་སྦེ་ར་ཐོགས་ཡོདཔ་ཨིན་མས། འབྲུག་རྒྱལ་ཁབ་འདི་སྤྱི་ལོ་1971ལུ་འཛམ་གླིང་སྤྱི་ཚོགས་ཀྱི་འཐུས་མི་128པ་སྦེ་འཛུལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཆུ་ཁ་དང་ཕུན་ཚོགས་གླིང་གི་གཞུང་ལམ་གྱི་བར་ན་སྟག་ཐིག་གི་ཟམ་འདི་རྐྱབ་ནི་འགོ་བཙུགས་ཏེ་ལོ་ལྔ་དེ་ཅིག་འགྱོ་བའི་ཤུལ་སྤྱི་ཚེས་24གི་ཚེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅནྡྲ་བྷ་དུར་གུ་རུང་དང་འབྲུག་ལུ་རྒྱ་གར་གྱི་གཞུང་ཚབ་གཉིས་ཀྱིས་སྒོ་འབྱེད་གནང་ཡི། ཏེ་ཟམ་འདི་གུ་ལས་དོ་གི་ལྗིད་ཚད་མེ་ཊིག་ཊོན་70འབག་ཚུགས་ནི་ཨིན་མས། མི་ཊར་100འབད་མི་ཟམ་འདི་ཡང་དྲན་ཊག་ལས་འགུལ་གྱིས་རྐྱབ་ཡོདཔ་ད་ཟམ་འདི་རྐྱབ་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་200དེ་ཅིག་གནས་ནུག། ཏེ་ཟམ་གསརཔ་རྐྱབ་མི་འདི་གིས་གཞུང་ལམ་འདི་ནང་ལས་འགྱོ་མི་ཚུ་ཐོགས་ཆགས་མེད་པར་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ནི་ནང་ལྷན་ཐབས་འབད་ཚུགས་ནི་ཨིན་མས། ཏེ་གཞུང་ལམ་འདི་ཁ་ལས་ཉིནམ་རེ་ཆད་མེད་སྣུམ་འཁོར་3000དེ་ཅིག་རྒྱུན་འགྲུལ་འཐབ་ཨིན་མས། ཏེ་དྲན་ཊག་ལས་འགུལ་དང་འཁྲིལ་བ་ཅིན་ཟམ་འདི་གི་གནས་ཚད་མཐོ་ཤོས་ཀྱི་བཟོ་སྐྲུན་དང་བཟོ་རིག་གི་སྤུས་ཚད་བརྟག་དཔྱད་འབད་བའི་གི་སྐབས་ལུ་གྲུབ་འབྲས་ལེགས་ཤོམ་སྦེ་ཐོན་ཡི་ཟེར་ཨིན་མས། ཟམ་གསརཔ་འདི་ཡང་ཧེ་མའི་ཟམ་རྙིངམ་དང་ཕྱདཔ་ད་རོང་ཆུ་ལས་ཐག་རིང་སུ་ཅིག་ཁར་དང་མཐོ་ཚད་ཡང་ཧེ་མ་ལས་རིང་སུ་ཅིག་ཡོདཔ་ལས་ད་ལས་ཕར་སྟག་ཐིག་རོང་ཆུ་འདི་གིས་ཉེན་ཁ་མེདཔ་སྦེ་ཡོད་ཟེར་ཨིན་མས། During monsoons, when the Takti Nala was in spate, the boulder གནམ་བྱཱར་ལུ་སྟག་ཐིག་ཆུ་འདི་བྲེགས་པའི་སྐབས་རྡོ་དང་ར་རོ་ཚུ་ཟམ་གུ་ལུ་ཕྱགས་འབག་སྟེ་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ནང་ཐོ་ཕོག་ནི་ཡོད། དེ་གིས་སྦེ་ང་བཅས་ཀྱིས་ཞིབ་འཇུག་ཅིག་འབད་བའི་སྐབས་ཟམ་འདི་རོང་ཆུ་ལས་ཟུར་ཞིནམ་ལས་མཐོ་སུ་ཅིག་སྦེ་རྐྱབ་དགོཔ་སྦེ་མཐོང་ཡི། The bridge has to be made little away from the stream and at a particular height. ད་རུང་ཁོ་གིས་སླབ་མིའི་ནང་ཟམ་རྐྱབ་མི་འདི་གིས་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་གཞི་རྟེན་མཁོ་ཆས་གོང་འཕེལ་བརྒྱུད་དེ་སྦེ་མཐུན་ལམ་ཡོད་པའི་གི་བརྡ་མཚོན་སྟོནམ་ཨིན་ཟེར་བཤད་ཅི། ཏེ་ཟམ་གསརཔ་སྒོ་འབྱེད་འབད་མི་འདི་གིས་གཞུང་ལམ་འདི་ཁ་ལས་རྒྱུན་འགྲུལ་འཐབ་མི་ཚུ་གིས་ཡང་ད་ལས་ཕར་ཉེན་སྲུང་དང་ལྡནམ་སྦེ་རྒྱུན་འགྲུལ་འཐབ་ཚུགས་ནི་མས་ཟེར་ཨིན་མས། ད་རེས་ཟམ་འདི་ཁ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་བཅུག་སྟེ་ཡོདཔ་ལས་སེམས་དགའ་ཡི། དེ་གིས་སྦེ་ད་ལས་ཕར་མི་ཚུ་ཕར་ཚུར་རྒྱུན་འགྲུལ་འཐབ་ནི་ནང་ཕན་སྦོམ་སྦེ་ར་ཐོགས་ནི་མས། केही पनि भएन, अब हुँदैन। ཧེ་མ་འབད་བ་ཅིན་ཨ་ནི་ཟམ་ཨ་ནི་ཨོ་པཱན་མ་འབདཝ་ད་འདི་ཡར་ལས་འགྱོཝ་ད་ཐེངས་ཐེངས་སྐབས་ས་མར་ཊའིམ་ནང་ལམ་བོ་ལོཀ་འགྱོ། དེ་ལས་ཆུ་ཟམ་གྱི་ཐོག་ལྟག་ལས་སྦེ་འགྱོཝ་མས་པ། ཏེ་ད་ལྟོ་ནཱ་གསརཔ་བཟོ་བཟོ་སྦེ་འདི་ཨ་ཙི་ཅིག་ཨ་ནི་བཟུམ་ཅིག་པོརོབ་ལེམ་མི་ཐོན་ནི་འོང་ཟེར་མནོ། ཟམ་འདི་སྤྱི་ལོ་2019ལས་རྐྱབ་ནི་འགོ་བཙུགས་ཏེ་2021ལུ་གྲུབ་དགོཔ་ཨིན་རུང་ནད་ཡམས་ལུ་བརྟེན་ཏེ་སྦེ་དུས་ཚོད་ཁར་མཇུག་བསྡུ་མ་ཚུགས་པས། ཏེ་ཟམ་འདི་ན་ཧིང་སྤྱི་ཟླ་11པའི་ནང་ལས་གྲུབ་ཡོད་རུང་དོ་གི་ལྗིད་ཚད་བལྟ་ནི་དང་སྤུས་ཚད་བརྟག་དཔྱད་འབད་ནི་གི་དོན་ལས་ད་རེས་ལས་ཀྱི་སྣུམ་འཁོར་རྒྱུན་འགྲུལ་གྱི་དོན་ལུ་སྒོ་འབྱེད་འབད་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་རྒྱལ་སྲུང་གི་ལས་རིམ་འདི་མགྱོགས་པ་ར་འགོ་བཙུགས་ནི་སྦེ་ཡོདཔ་ལས་ཆུ་ཁ་བཀྲ་ཤིས་དགའ་ཚལ་ལུ་ཡོད་པའི་རྒྱལ་ཡོངས་འཚོལ་ཞིབ་དང་སྲོག་སྐྱབས་སྦྱོང་བརྡར་ལྟེ་བའི་ནང་སྦེ་སྦྱོང་བརྡར་བྱིན་མི་180དེ་ཅིག་ལུ་སྦྱོང་བརྡར་ཚུ་བྱིན་ནུག། ཏེ་སྤྱི་ཚེས་19གི་ཚེ་སྦྱོང་བརྡར་མཇུག་བསྡུ་བའི་རྟེན་འབྲེལ་ནང་ཁྲིམས་སྲུང་གཙོ་འཛིན་གྱིས་གྲལ་བཞུགས་གནང་ནུག། རྒྱལ་སྲུང་སྦྱོང་བརྡར་ལས་རིམ་ནང་འགོ་ཁྲིད་པའི་རིག་རྩལ་དང་དམག་མིའི་གཞི་རྟེན་སྦྱོང་བརྡར་དེ་ལས་གཞན་མིའི་རིག་རྩལ་གོང་འཕེལ་གྱི་སྦྱོང་བརྡར་ཚུ་བྱིན་ནི་ཨིན་མས། ཏེ་སྦྱོང་བརྡར་འདི་འགོ་བཙུགས་ནིའི་རེ་འདོད་ཡོད་མི་དང་བསྟུན་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། རྒྱལ་སྲུང་འཚོལ་ཞིབ་དང་སྲོག་སྐྱབས་སློབ་སྟོན་གྱི་སྦྱོང་བརྡར་ནང་ཁྲིམས་སྲུང་འགོ་དཔོན་བདུན་དང་ཁྲིམས་སྲུང་འགག་པ་100གིས་གྲལ་ཁར་གཏོགས་ནུག། དེ་བཟུམ་སྦེ་གཞན་མི་འགོ་དཔོན་ལྔ་དང་ཁྲིམས་སྲུང་འགག་པ་70དེ་ཅིག་ལུ་རྒྱལ་སྲུང་གཞི་བཀོད་དང་མི་སེར་གྱི་སློབ་སྟོན་པའི་སྦྱོང་བརྡར་བྱིན་ནུག། རྒྱལ་སྲུང་ཀོ་མུ་ནི་ཊི་སེ་ཀུ་རི་ཊི་སི་ཀི་ལིང་ཟེར་མི་གི་ཏེ་ཀོམ་པོ་ནེནཊ་གི་ནང་ལས་ཏེ་ང་བཅས་ཀྱི་ནང་ལུ་སརཆ་ཨེནཌ་རེསི་ཀིའུ་དང་དེ་ལས་ཕ་ཡར་ཕའི་ཊིང་ཏེ་ད་ང་བཅས་ཀྱི་དམག་མི་གི་བཟུམ་སྦེ་ར་མེན་པར་འབད་ཞིན་ན་ག་དེ་སྦེ་སྟོན་ཚུགས་ག་འདི་ཚུ་གི་སྐོར་ལས་ང་བཅས་ཀྱིས་ཨིནསི་ཊག་ཤ་ནཱལ་པརེཀ་ཊིསི་ཟེར་ཏེ་ཨ་ནི་ཚུ་ཡང་སྟོན་ཏེ་ཡོད་ལགས། དེ་ལས་ILQ ཟེར་མི་ཅིག་ལུ་གཙོ་བོ་བཏོན་ཡི་ལགས། ILQ ཟེར་བ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཨིནསི་ཊག་ཊར་ལའིཀ་ཀོ་ལི་ཊི་ཟེར། ད་དེ་ནང་ལུ་འབད་བ་ཅིན་ཁོ་ར་གི་ཀོཌ་ཨོཕ་ཀོན་ཌག་ཁ་སླབ་ཐངས་གོ་ལ་གྱོན་ཐངས། ཨིནསི་ཊག་ཊར་འདི་ཚུ་ལུ་ཏེ་སྦྱང་བ་ཡང་མ་བཏུབ་བཏུབ་སྦེ་བྱིན་ཏེ་ཡོད། ད་ནཱ་ལས་ཕར་ད་ཏེ་ད་རིས་རྒྱུགས་ཟེར་རུང་ཡང་ཏེ་རྒྱུགས་ཆོགཔ་བཀོད་རྒྱ་བཏང་ཚུགསཔ་སྦེ་གྲ་སྒྲིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ཨིནསི་ཊག་ཊར་ཕ་ཡར་ཕའི་ཊིང་ནང་ལུ་ད་ཧམ་པ་ལེ་ཤ་ཡོད་ལགས། མེ་འདི་ཆུང་ཀུ་སྒང་ལས་ག་དེ་སྦེ་བསད་ནི་ཨིན་ན། ད་འདི་དང་གཅིག་ཁར་ལུ་ད་མང་ཆེ་བ་ཅིག་ང་བཅས་ར་ཁྱིམ་ནང་ལས་ཕར་ད་ ད་LPG གེསི་གི་མེ་རྐྱེན་འདི་མང་ཆེ་སུ་ཅིག་ཐོན་ནི་འདི་གིས་ད་འདི་ཚུ་ཐོན་པའི་གི་སྐབས་ལུ་ང་བཅས་མི་ངོམ་རེ་རེ་བཞིན་དུ་གིས་ད་འདི་ག་དེ་སྦེ་གདོང་ལེན་འབད་ནི་ཨིན་ན་ཏེ་འདི་ཚུ་ཡང་སྦྱང་བ་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི་ཨིན་ལགས། གཅིག་འདི་ང་བཅས་ཀྱི་མེ་བསད་ནི་གི་སྣུམ་འཁོར་ཡང་ཡོད་པས་ལགས། ཏེ་འདི་ཚུ་ཡང་ཏེ་ག་དེ་སྦེ་ལག་ལེན་འཐབ་ནི་ཨིན་ན་ཏེ་ལེགས་ཤོམ་སྦེ་ར་སྟོན་ཏེ་ཡོད་ཟེར་ཞུ་ནི་ཨིན་ལགས། འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་འདི་ཡང་ཉིན་གྲངས་45གི་རིང་དང་རྒྱལ་སྲུང་ཞི་འཁོད་དང་མེ་གསད་ཀྱི་སྦྱོང་བརྡར་འདི་ཉིན་གྲངས་30གི་རིང་བྱིན་ཡོདཔ་ཨིན་མས། ང་སརཊ་ཊེ་ནིང་རྐྱབ་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་སྦེ་ཨིན། ད་རེས་ཕར་ཡང་ང་རྒྱལ་སྲུང་ཚུ་ལུ་བརྟེན་ནི་འདི་འཇམ་ཏོང་ཏོ་སྦེ་བརྟེན་ཚུགས་ནི་ཟེར་ཞུ་ནི་ཨིན། ད་ཚུན་ཚོད་ལྷབ་མི་འདི་མར་ལུ་གོ་བརྡ་ལེགས་ཤོམ་སྦེ་ར་སྤྲོད་ཚུགས་ནི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཨ་ནི་སརཆ་ཨེནཌ་རེསི་ཀིའུ་གི་སྦྱོང་བརྡར་འདི་ཐོབ་ཞིནམ་ལས་འདི་ནང་ལུ་ང་བཅས་ཌེ་ལི་ལའིཕ་ནང་ལུ་ཕན་ཐོགས་པའི་སྦྱོང་བརྡར་ཅིག་ཨིན་མས་ཟེར་ཞུ་ནི་ལགས། ཏེ་འདི་ནང་ལུ་ག་དེམ་ཅིག་སྦེ་ད་ང་བཅས་སྦྱོང་བརྡར་འདི་འབད་ཚར་འབདཝ་ད་ལུ་ཨིན་ཀེསི་ད་ནཱ་ལས་མར་རེསི་ཀིའུ་ར་འབད་དགོཔ་འགྱོ་བ་ཅིན་འདི་ནང་ལས་སྒྲིག་ཁྲོ་ལས་ར་ང་བཅས་ཀྱིས་གདོང་ལེན་འབད་ཚུགས་ནི་ཕན་ཐོགས་ནི་མས་ཟེར་ཞུ་ནི་ལགས། འདི་དང་གཅིག་ཁར་ཁྲིམས་སྲུང་གཙོ་འཛིན་དང་འཁྲིལཝ་ད་རྒྱལ་སྲུང་ལྟེ་བ་བཞི་ག་རའི་དོན་ལུ་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་པོའི་སྐུ་སྲུང་དམག་སྡེ་དེ་ལས་རྒྱལ་གཞུང་འབྲུག་གི་འགག་སྡེ་ལས་འགོ་དཔོན་ཚུ་གིས་དམག་སྡེའི་འགོ་འཛིན་ཚུ་ངོས་འཛིན་འབད་ཚར་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་ལུ་ཨ་ལུ་དང་འབྲེལ་བའི་རྩུབ་སྤྱོད་ཀྱི་གནད་དོན་ཚུ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། དེ་ཡང་སྤྱི་ལོ་2021ལས་ཚུར་རྒྱལ་ཡོངས་གཙོ་བསྟེན་སྨན་ཁང་ནང་དེ་བཟུམ་གྱི་གནད་དོན་ཁག་130ལྷགཔ་ཅིག་སྙན་ཞུ་འབད་དེ་ཡོདཔ་མ་ཚད་དུས་ཅི་ཡང་སྤྱི་ཟླ་དང་པ་ལས་གསུམ་པ་ཚུན་གནད་དོན་ཁག་15སྙན་ཞུ་འབད་ནུག། ཨ་ལུ་དང་འབྲེལ་བའི་རྩུབ་སྤྱོད་ཀྱི་གནད་དོན་ཚུ་ཡང་གཟུགས་ཁམས་དང་སེམས་ཁམས་ཀྱི་རྩུབ་སྤྱོད་དེ་ལས་སྣང་མེད་སྦེ་བཞག་མི་དང་ལོག་སྤྱོད་འབད་ནི་ཚུ་ཚུདཔ་ཨིན་མས། ཏེ་ཉམས་རྒུདཔ་བྱུང་མི་ཚུ་ལུ་སྨན་བཅོས་དང་བརྟག་དཔྱད་ཀྱི་ཞབས་ཏོག་ཚུ་བྱིན་མི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡོད་པའི་One Stop Crisis Center ཟེར་མི་ལྟེ་བ་དང་འཁྲིལཝ་ད་ཧེ་མའི་ལོ་ཚུ་ནང་ལས་རྩུབ་སྤྱོད་ཀྱི་གནད་དོན་འདི་ཡར་སེང་སོང་ཡི་ཟེར་ཨིན་མས། དེ་ཡང་སྤྱི་ལོ་2021ལུ་ལྟེ་བ་དེ་ནང་གནད་དོན་ཁག་39སྙན་ཞུ་འབད་དེ་ཡོདཔ་ད་སྤྱི་ལོ་2022ལུ་གནད་དོན་ཁག་40སྙན་ཞུ་འབད་ནུག། དེ་བཟུམ་སྦེ་སྤྱི་ལོ་2023ལུ་གནད་དོན་ཁག་53སྙན་ཞུ་འབད་དེ་ཡོདཔ་མ་ཚད་དུས་ཅི་ཡང་སྤྱི་ཟླ་དང་པ་ལས་གསུམ་པ་ཚུན་གནད་དོན་ཁག་15སྙན་ཞུ་འབད་དེ་འདུག། As per the research done by UNICEF nationwide. འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་རྒྱལ་ཡོངས་ཀྱི་གནས་ཚད་ཁར་ཞིབ་འཚོལ་འབད་མི་དང་འཁྲིལཝ་ད་ཨ་ལུ་10གྱི་གྲས་ལས་ཨ་ལུ་དྲུག་ལུ་རྩུབ་སྤྱོད་ཀྱི་གནད་དོན་མ་འདྲཝ་དང་བརྒྱ་ཆ་12དེ་ཅིག་ལུ་བདེ་སྤྱོད་ཀྱི་རྩུབ་སྤྱོད་ཚུ་བྱུང་དོ་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཡོད་པའི་ལྟེ་བ་གིས་འབད་བ་ཅིན་ཐིམ་ཕུག་གི་གནད་དོན་ཚུ་རྐྱངམ་ཅིག་བལྟ་དོ་ཡོད་རུང་ཐད་ཐད་གཞན་མི་རྫོང་ཁག་ནང་ལས་ཡང་ལྷོད་མི་གནད་དོན་ཚུ་བལྟ་དོ་ཡོདཔ་ཨིན། We have the One Stop Crisis Center. We only manage the cases where the patient are in Thimphu region, and then we do get cases which are referred from districts. ལྟེ་བ་འདི་ནང་སྨན་བཅོས་ཀྱི་ཞབས་ཏོག་ལེན་པར་སྐྱེས་ལོ་5ལས་18ཚུན་ལང་མི་ཨ་ལོ་ཚུ་འོང་དོ་ཡོདཔ་ལས་དེ་ཚུ་གི་གྲས་ལས་མང་ཤོས་ཅིག་ར་སློབ་ཕྲུག་བུམོ་ཚུ་ཨིན་མས། རྒྱལ་སྤྱི་གི་སྙན་ཞུ་ཚུ་ནང་བལྟ་བ་ཅིན་ཨ་ལོ་ཚུ་ལུ་བྱ་ངན་འབད་མི་ཚུ་ཡང་ཨ་ལོ་ཚུ་དང་གཅིག་ཁར་འབྲེལ་བ་ཡོད་མི་ཚུ་ར་འོངམ་མས་ཟེར་ཨིན་མས། ཏེ་འབྲུག་ལུ་འབད་རུང་ར་ཨ་ལོ་ཚུ་ལུ་རྩུབ་སྤྱོད་འབད་མི་དེ་བཟའ་ཚང་དང་ཡང་ཅིན་ཁྱིམ་ཚང་ཚུ་ཨིན་མས། མ་གཞི་གནས་སྡུད་ཚུ་ནང་བཀོད་དེ་མེད་རུང་རྩུབ་སྤྱོད་ཀྱི་གནད་དོན་མང་ཤོས་ཅིག་ར་གནམ་དགུན་ངལ་གསོའི་སྐབས་ཨ་ལོ་ཚུ་སློབ་གྲྭ་འགྱོ་མ་དགོ་པའི་དུས་ཚོད་ཁར་ཐོནམ་མས། Children are not engaged in various activities. ལྟེ་བ་དང་འཁྲིལཝ་ད་ཨ་ལོ་ཚུ་ཡང་གཟུགས་ཁར་རྨ་སྐྱོན་བྱུང་བྱུངམ་ཚུ་འོང་ནི་འདུག་ཟེར་བཤད་ཅི། The sexual violence is a very sensitive. འདོད་སྤྱོད་དང་འབྲེལ་བའི་རྩུབ་སྤྱོད་ཀྱི་ཐད་ཁར་ཕམ་མང་ཤོས་ཅིག་གིས་ར་གཡང་ཟ་སྟེ་སྙན་ཞུ་མི་འབད་བས། དེ་གིས་སྦེ་མི་ཚུ་གིས་གཡང་ཟ་མ་སྡོད་པར་དེ་བཟུམ་གྱི་བྱ་ངན་ཚུ་སྙན་ཞུ་འབད་དེ་ང་བཅས་ཀྱི་ལྟེ་བ་གི་ཞབས་ཏོག་འདི་ལེན་དགོཔ་འདི་ཁག་ཆེ་ཟེར་སླབ་ནི། ཏེ་ང་བཅས་ཀྱི་ཞབས་ཏོག་ཚུ་ཡང་ཉིན་ནུབ་བརྟག་དཔྱད་དེ་བྱིན་དོ། And then have examined. We have 24-hour service in One Stop Crisis Center. རྒྱལ་ཁབ་ནང་ཨ་ལུ་དང་འབྲེལ་བའི་རྩུབ་སྤྱོད་ཀྱི་གནད་དོན་ཚུ་སེལ་ཐབས་སྒྲིག་ནི་གི་དོན་ལས་ལྟེ་བ་འདི་གིས་བྱིན་མི་ཚན་རིག་དང་བརྟག་དཔྱད་དེ་ལས་སྨན་བཅོས་ཀྱི་ཞབས་ཏོག་ཚུ་ལུང་ཕྱོགས་གཙོ་བསྟེན་སྨན་ཁང་ཚུ་ནང་ལས་བྱིན་ནི་གི་འཆར་གཞི་འདུག། དེ་བཟུམ་སྦེ་ཨ་ལུ་དང་འབྲེལ་བའི་རྩུབ་སྤྱོད་ཀྱི་གནད་དོན་ཚུ་ལུ་འབྲེལ་བ་འཐབ་ཐངས་ཀྱི་སྐོར་ལས་སྦྱོང་བརྡར་བྱིན་ནི་གི་དོན་ལུ་རྫོང་ཁག་ག་རའི་ནང་མི་ངོམ་རེ་ངོས་འཛིན་འབད་ནི་གི་འཆར་གཞི་ཡང་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བགྲོ་གླེང་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ།